སྐུ་གཟུགས་བཟང་པོ་ལགས། ད་ད་རིས་ཚར་གཅིག་བཅར་དོ་ལགས། ཏེ་ནཱ་བཅར་མ་ཚུགས་པར་ཏེ་དུས་ཚོད་ཧ་ལམ་ཡར་སོ་ཡི་ལགས། ད་ད་རིས་ཏེ་དུས་ཚོད་ཀྱི་འཕྲོ་མཐུད་ད་འདི་གསུང་མི་འདི་ཏེ་གེ་སར་རྒྱལཔོ་འདི་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ཁོ་གིས་ད་ཆོས་ལེ་ཤ་གསུངས། ཏེ་རང་རང་སོ་སོ་གི་བློ་ཡི་བསམ་པ་དང་བསྟུན་ཏེ་གི་སྦེ་དེ་ལས་ཆོས་འདི་ཚུ་ཏེ་འདྲ་མ་འདྲ་གསུངས་སྦེ། ད་དེ་ལས་ཏེ་སྤྱིར་བཏང་དུ་གསུངམ་ཨིན་པས་ལགས། ད་ང་བཅས་ར་ཆོས་འདི་ལུ་སློབ་བཤད་དང་ཚོགས་བཤད་ཟེར་ད་ཨ་ནི་སྦེ་གཉིས་སྦེ་ཕྱེ་དགོ་པས་ལགས། ཏེ་སློབ་བཤད་ཟེར་མི་འདི་འབད་སྒང་ལས་ཏེ་ཐུན་མོང་མ་ཡིན་པ་སྦེ་བཤད་འགྱོཝ་མས། དེ་ལས་ཏེ་མི་རེ་རེ་གཉིས་གཉིས་ལུ་རང་རང་སོ་སོ་གི་ཏེ་བློ་གི་ཉམས་མྱོང་དང་རྟོགས་པ་ནུས་ཚད་དང་བསྟུན་ཏེ་གི་སྦེ་ཤེས་དགོ་མི་གི་ཆོས་ཅིག་གསང་བ་སྦེ་ག་ར་ལུ་སྦེ་ཁྲོམ་བཤད་རྐྱབ་སྟེ་གི་སྦེ་ག་ར་ལུ་སྦེ་སྟབས་གཅིག་སྦེ་བཤད་ནི་མེན་པར་སློབ་མ་རེ་རེ་གཉིས་གཉིས་ལུ་ལ་ལུ་ལུ་རེ་རེ་ལ་ལུ་གཉིས་གཉིས་གསུམ་གསུམ་ཨ་ནི་སྦེ་རང་རང་སོ་སོ་གི་བློ་གི་ཉམས་མྱོང་དང་ནུས་ཚད་རྟོགས་པ་དང་འཁྲིལ་ཞིནམ་ལས་ཤེས་དགོ་མི་གི་ཆོས་ཅིག་དང་དེ་ལས་ལ་ལུ་ཅིག་ག་ར་ལུ་ར་ང་བཅས་ར་སྤྱིར་བཏང་སྦེ་ཤེས་བཏུབ་པའི་གི་ཆོས་འདི་ཚུ་ཨ་ནི་སྦེ་རྣམ་པ་གཉིས་འདུག་པ་ལགས། ད་ད་ལྟོ་ནཱ་ལས་ཏེ་ད་དམ་ཆོས་རྫོགས་པ་ཆེན་པོ་ལོ་ཕྱག་རྒྱ་ཆེན་པོ་ལོ་ཟེར་མི་ཚུ་ཡོད་ཚད་ཅིག་ལུ་ཤེས་ནི་གི་ཆོས་འདི་རྩ་དང་སྤུ་ལས་ར་མེན་ལགས། ཨ་ནི་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོ་ཟེར་མི་ཚུ་མར་ལས་སྦེ་རིམ་པ་བཞིན་དུ་བཙགས་ཏེ་གི་སྦེ་ཨིན་རུང་ག་དེ་སྦེ་ཨིན་རུང་ར་དེ་གི་གནས་ཚད་དེ་གི་ས་གོ་ནང་ལུ་མ་ལྷོད་པ་ལུ་ཆོས་འདི་ཚུ་གང་བྱུང་མང་བྱུང་སྦེ་ཤེས་བཏུབ་ཅིག་རྩ་ལས་ར་མེན་ལགས། ད་དེ་ལས་འདི་མེན་པར་སྦེ་ད་སྤྱིར་བཏང་གི་ཆོས་བཟུམ་ཅིག་འབད་བ་ཅིན་ཏེ་ང་བཅས་ག་ར་ལུ་ཤེས་བཏུབ་པའི་གི་ཆོས་ཅིག་འདུག་པ་ལགས། ད་ཨ་ནི་སྦེ་ག་དེ་སྦེ་ཨིན་རུང་ར་ད་རང་རང་སོ་སོ་གི་ཏེ་གསུང་དགོ་མི་འདི་ཚུ་གསུངས། དེ་ལས་འབད་ཚརཝ་ད་ལུ་ད་སྤྱིར་བཏང་གི་ཁྲོམ་ལུ་བཟུམ་ཅིག་སྦེ་སྤྱིར་བཏང་གི་ཁྲོམ་ལུ་བཟུམ་སྦེ་ད་ག་ཅི་ལོ་ཆོས་ཨ་ནི་ཆོས་གཞིས་བཟུམ་ཅིག་སྦེ་གནང་མི་ལགས། མི་མང་དམངས་ལུ་བཟུམ་ཅིག་ལུ་སྤྱིར་བཏང་བཟུམ་ཅིག་ལུ་ཏེ་ཨ་ནི་བཤད་པའི་གི་ཆོས་ཨིན་པས་ལགས། ད་འདི་ག་དེ་སྦེ་གསུངས་འདུག་ཟེར་བ་ཅིན་ད་ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། སྐྱབས་དྲིན་ཅན་བླ་མའི་ཞབས་ལ་འདུད། སྡུག་བསྔལ་འཁོར་བའི་རྒྱ་མཚོ་ལས། ཐུགས་རྗེའི་ལྕགས་ཀྱུས་བཟུང་དུ་གསོལ། མ་རིག་མུན་གླིང་ནག་པོ་ལ། ཆོས་ཀྱི་ཉི་མ་ཤར་བར་ཤོག་ཟེར། ས་འདི་ས་ངོ་མ་ཤེས་ན། རྡོ་ར་ཆོས་གླིང་གོང་མ་རེད་ཟེར་མས་ལགས། ལྷོ་འཛམ་གླིང་ཆོས་འཁོར་བསྐོར་ས་ཨིན་ཟེར། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཟེར་ཨིན་པས་ལགས། ང་གླིང་དཀར་སྟོད་ཀྱི་རྒྱལཔོ། གླིང་དཀར་སྟོད་ཀྱི་རྒྱལཔོ་ཟེར་ཏེ་བླམ་ཟེར་ཞུ་རུང་བཏུབ་ཟེར་སླབ་མས། ད་ག་དེ་སྨོ་ཟེར་བ་ཅིན་དང་པོ་རྒྱལཔོ་ཟེར་དམག་དཔོན་ཟེར་སླབ་ཨིན་ཟེར་སླབ་མས་ལགས། དང་པ་དང་པ་ར་མི་འདི་ཚུ་གིས་ང་ལུ་དམག་དཔོན་ཟེར། ཡུདཔ་ཅིག་ཁ་ལས་གེ་སར་རྒྱལཔོ་ཟེར་སླབ་ཨིན་ཟེར་མས། བར་ན་ཀོ་ལུ་བླ་མ་རྒྱལ་མཆོག་ཟེར། བླ་མ་ཡང་འབད་རྒྱལཔོ་ཡང་འབད་ནི་འདི་གིས་ཆོས་རྒྱལ་འབད་ནི་འདི་གིས་ཏེ་ཆོས་གསུང་ནི་འདི་གིས་བླ་མ་ཟེར། རྒྱལ་ཁབ་སྐྱོང་མི་གི་རྒྱལཔོ་འབད་ནི་འདི་གིས་དེ་ལས་རྒྱལཔོ་ཟེར་སླབ་ཨིན་ཟེར་མས། ད་དུས་ཐ་མ་ད་རེས་ནངས་པ་ལྷོད་པའི་སྒང་ལས་ད་སངས་རྒྱས་གདོད་མའི་མགོན་པོ་ཟེར། མཇུག་ནམ་མཇུག་སངས་རྒྱས་ཟེར་སླབ་འོང་ཟེར་ཨིན་པས་ལགས། མཇུག་མཇུག་ལུ། ད་ལྟོ་བཟུམ་ཅིག་འབད་བ་ཅིན་ད་སྤྲུལ་པ་སྐུ་འཕགས་པ་རྗེ་བཙུན་འཇམ་པའི་དབྱངས་ཀྱི་སྐུ་རུ་བཞེངས་ཏེ་ཟེར་སླབ་རུང་བཏུབ་པས། ག་དེ་སྦེ་འབད་ཟེར་ཅི་རུང་ར་ད་གདུལ་བྱ་གི་ངོ་ནང་ལུ་སྤྲུལ་བསྒྱུར་རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་ཏེ་ཆོས་ཀྱི་འཁོར་ལོ་འདི་ཚུ་བསྐོར་ཡི་གི་ཏེ་ལོ་རྒྱུས་ཨིན་པས་ལགས། ད་གླུ་ཟེར་སླབ་ཟེར་ཅི་རུང་ར་ཏེ་ཆོས་ཀྱི་གླུ་ཡི་ཨིན་མས། ཏེ་དེ་ར་ཨིན་རུང་ཨ་ནི་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཁམས་གསུམ་གྱི་སེམས་ཅན་ཆ་ཁྱབ་ཆོས་ལུ་བསྐུལ་ཡི་གི་གླུ་ཨིན་ཟེར་ཨིན་པས་ལགས། དོན་མེད་ཀྱི་ངག་འཁྱལ་གྱི་ཞབས་ཁྲ་ཨ་ནི་བཟུམ་སྦེ་མེན་པར་ཁམས་གསུམ་གྱི་སེམས་ཅན་འདི་ཚུ་བློ་སེམས་ཆོས་ལུ་བསྐུལ་ཡི་གི་གླུ་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ར་ད་རེས་འདི་ནང་ལུ་འཛོམས་ཡོད་མི་གི་ཁྲོམ་ཚོགས་དེ་ལས་ཆ་ཁྱབ་ཁྱེད་ཆ་ཁྱབ་ཉན། རྣམ་ཅོ་གཞན་ཁ་ལུ་མ་ཡེངས་པར་ཏེ་ལེགས་ཤོམ་སྦེ་ནཱ་ལུ་ཉན་ཟེར་ཨིན་པས་ལགས། ད་དང་པ་ར་ང་བཅས་ར་ཆ་ཁྱབ་ཀྱི་སེམས་ཁ་ལུ་བཞག་དགོ་མི་འདི་ ཆོས་ཉན་ཆོས་འདི་ཚུ་སྒྲུབ་ཨ་ནི་འབད་བའི་སྐབས་ལུ་དེ་གི་ནང་དོན་ཉིད་ལས་ཆོས་འདི་ཚུ་ཉན་པའི་གི་སྐབས་ལུ་དག་པ་གསུམ་ཟེར་ཨ་ནི་གི་ཐོག་དྲང་དགོ་ཟེར་ཨིན་པས་ལགས། དག་པ་གསུམ་གྱི་ཐོག་ལས་སྦེ་ཆོས་ཉན་དགོ་ཟེར་ལགས། ད་དག་པ་གསུམ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཡུལ་ཐ་མལ་མ་ཡིན་པ་རྔ་ཡབ་སྤྲུལ་པའི་ཞིང་ཁམས་སྦེ་ཏེ་ཨ་ནི་སྦེ་སྒོམ་དགོ་ཟེར་ཨིན་པས་ལགས། ཡུལ་ཐ་མལ་མ་ཡིན་པ་ཟེར་སླབ་པ་ཅིན་ད་ལྟོ་ལྟོ་ང་བཅས་ར་གི་ཆོས་ཉན་སའི་གི་ས་གོ་འདི་ཐ་མལ་གྱི་ས་རྡོ་རི་བྲག་ཨ་ནི་ཚུ་བཟུམ་སྦེ་མེན་པར་སྦེ་དག་པའི་ཞིང་ཁམས་ཨིན་ཟེར་ཨ་ནི་སྦེ་མནོ་བསམ་བཏང་དགོ་ཟེར་ཨིན་པས་ལགས། ད་ལྟོ་ནཱ་བཟུམ་ཅིག་འབད་བ་ཅིན་དམིགས་བསལ་སྦེ་ར་ཏེ་དག་པ་ཨ་ནི་ཆོས་ཉན་སའི་གི་ས་གོ་འདི་རྔ་ཡབ་གླིང་ཟངས་མདོག་དཔལ་རི་གི་ཞིང་ཁམས་ཨིནམ་སྦེ་ཏེ་སྒོམ་དགོ་ཟེར། ད་ཆོས་གནང་མི་གི་བླ་མ་ང་ཡང་གང་ཟག་ཐ་མལ་ཅིག་སྦེ་མི་བཟུམ་ཅིག་སྦེ་མནོ་བསམ་མ་བཏང་པར་སངས་རྒྱས་སྐུ་དངོས་ར་ཨིན་ཟེར། བླ་མ་འདི་སངས་རྒྱས་སྐུ་དངོས་ར་ཨིན། ཏེ་ང་བཅས་ཀྱི་ངོ་ནང་ལུ་འགྲོ་བ་མི་བཟུམ་སྦེ་གནང་སྡོད་པའི་དོན་དག་ངོ་མ་འདི་སངས་རྒྱས་སྐུ་དངོས་ར་ཨིན་ཟེར་ཨ་ནི་གི་མནོ་བསམ་བཏང་དགོ་ཟེར་ཨིན་པས་ལགས། དེ་ལས་ཆོས་ཞུ་མི་གི་འཁོར་ཆོས་གྲོགས་རྡོ་རྗེ་སྤུན་ཆ་ཁྱབ་སྦེ་ཐ་མལ་སྦེ་མ་ཡིན་པར་ང་བཅས་ར་གི་སྤྲུལ་པའི་གི་རིག་འཛིན་དཔའ་བོ་དང་མཁའ་འགྲོ་མ་ར་ཨིན་ཟེར་ཨ་ནི་ནམ་ར་འབད་རུང་ཨ་ནི་དག་པ་གསུམ་གྱི་སྒོ་ནས་རྩིས་ཟིན་དགོ་ཟེར་མི་འདི་ཏེ་ད་ལྟོ་ནཱ་གི་འདི་དམིགས་བསལ་སྦེ་དེ་ལས་ཏེ་ཞིང་ཁམས་རྔ་ཡབ་དཔལ་རི་གི་ཞིང་ཁམས་བླ་མ་འདི་སངས་རྒྱས་སྐུ་དངོས་འཁོར་འདི་རིག་འཛིན་དཔའ་བོ་མཁའ་འགྲོ་མ་སྦེ་ཨ་ནི་སྦེ་སྒོམ་དགོ་ཟེར་གསུངམ་ཨིན་པས། དེ་ལས་དེ་བཟུམ་སྦེ་ང་བཅས་ར་གི་ཆོས་དང་བསྟུན་ཞིན་ན་སྦེ་འདྲ་མ་འདྲ་སྦེ་སྒོམ་སྟེ་ཡོད་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཆོས་གནང་སའི་གི་ཞིང་ཁམས་འདི་ཐ་མལ་གྱི་ས་རྡོ་རི་བྲག་སྦེ་མེན་པར་དག་པའི་ཞིང་ཁམས་སྦེ་སྒོམ། དེ་ལས་ཆོས་ཞུ་མི་གི་ཆོས་གྲོགས་ཆ་ཁྱབ་སྦེ་ང་བཅས་ར་ཐ་མལ་གྱི་འགྲོ་བ་མི་དང་ཨ་ནི་ཚུ་བཟུམ་སྦེ་མེན་པར་དེ་ལས་ཏེ་དག་པའི་གི་འཁོར་སྦེ་མནོ་བསམ་བཏང་དགོ་ཟེར། བླ་མ་འདི་སངས་རྒྱས་དངོས་སྦེ་ཨ་ནི་སྦེ་ཏེ་སྒོམ་ཞིན་ན་སྦེ་ཏེ་ཆོས་ཞུཝ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་རང་ལུ་མ་དག་པའི་གི་སྣང་བ་འདི་ཚུ་ཕར་ཡལ་ཞིན་ན་སྦེ་ཏེ་དག་པའི་གི་སྣང་བ་འདི་ཚུ་ཏེ་ཚུར་འཆར་ཏེ་གི་སྦེ་ཨ་ནི་སྦེ་འོང་ནི་ཨིན་པས། དེ་ལས་རང་གི་དེ་ལས་བླ་མ་ལུ་དད་པ་དང་ཡིད་ཆེས་འདི་ཚུ་ཐེབས་འོང་ནི། དེ་ལས་རང་གི་ཆོས་གྲོགས་རྡོ་རྗེ་སྤུན་ཆོས་གཅིག་ཁར་ཞུ་མི་འདི་ཚུ་ལུ་དམ་ཚིག་ཉམས། གཅིག་གིས་གཅིག་ལུ་ང་རྒྱལ་ཁོང་ཁྲོ་ཞེ་སྡང་འདི་ཚུ་མེན་པར་གཅིག་གིས་གཅིག་ལུ་དང་བ་གཅིག་གིས་གཅིག་ལུ་གུས་ཞབས་འདི་ཚུ་ངམ་ངམ་ཤུགས་ཀྱིས་སྦེ་འོང་ནི་ཨིན་ཟེར་མས། དེ་འབད་ནི་འདི་གིས་ཨ་ནི་ཆོས་ཞུ་ཡི་ཟེར་གྱི་ས་གོ་ནང་ལུ་དང་པ་ར་ཨ་ནི་དག་པ་གསུམ་ཟེར་མི་འདི་གིས་རྩིས་ཟིན་པའི་གི་ཐོག་ལས་སྦེ་དེ་ལས་ཆོས་སྒོམ་དགོ་ཟེར་ཨིན་མས། ཆོས་ཞུ་དགོ་ཟེར་ཨིན་པས་ལགས། ད་དེ་ལས་གཉིས་པ་ཆོས་ངོ་མ་འདི་ཞུ་རྒྱུ་ཡང་ང་ལས་དམ་པ་གསུམ་ཟེར་ད་ནི་ང་བཅས་ར་ག་ར་གིས་ཤེས་ལགས། དམ་པ་གསུམ་གྱི་རྩིས་ཟིན་པའི་གི་སྒོ་ནས་སྦེ་དེ་ལས་ཏེ་ཆོས་འདི་ཞུ་དགོ་ཟེར་ཨིན་པས་ལགས། ད་དེ་ལས་དམ་པ་གསུམ་གྱི་སྒོ་ནས་སྦེ་རྩིས་ཟིན་དགོ་ཟེར་མི་སྨོ་ལགས། ད་དམ་པ་གསུམ་འདི་ང་བཅས་ནམ་ར་འབད་རུང་ཆོས་བཤདཔ་ད་སླབ་ནི་འདུག་ལགས། ཏེ་དང་པ་ར་ག་ཅི་སྨོ་ཟེར་བ་ཅིན་དམ་པ་གསུམ་གྱི་རྩིས་ཟིན་དགོ་ཟེར། ཁམས་གསུམ་འཁོར་བའི་སེམས་ཅན་འདི་ཚུ་ཏེ་ད་ཨ་ནི་ནང་ལུ་བྱང་ཆུབ་ཀྱི་སེམས་འདི་སྒོམ་དགོ་པའི་ལོ་རྒྱུས་ཨིན་པས་ལགས། ད་རང་གི་ཕ་མ་མ་འབདཝ་ག་ཡང་མེད་ཟེར་ཚེ་རབས་སྔ་མ་ལུ། ད་ཨ་ནི་ཕ་མ་འབད་བའི་སྐབས་ལུ་ད་ལྟོ་གི་ཕ་མ་འདི་ཚུ་བཟུམ་སྦེ་ར་རང་ལུ་གནམ་མེད་ས་མེད་ཏེ་བཀའ་དྲིན་ཆེ་དྲགས་ཨིན་ཟེར། ད་ཨ་ནི་བཀའ་དྲིན་ཅན་གྱི་ཕམ་འདི་ཚུ་ལུ་དྲིན་ལན་འཇལ་ནི་གི་དོན་དག་ལུ་ད་ང་ར་སངས་རྒྱས་ཀྱི་གོ་འཕང་ཐོབ་ཟེར། ཡང་ན་སེམས་ཅན་ག་ར་སངས་རྒྱས་ཀྱི་གོ་འཕང་བཀོད་ནི་གི་དོན་དག་ལུ་ད་རིས་ང་གིས་ཆོས་ཞུ་ནི་ཨིན་ཟེར་མི་གི་མནོ་བསམ་འདི་དགོ་ཟེར། ད་མདོར་བསྡུས་སུ་ཅིག་སྦེ་ཞུ་གེ་ལགས། དུས་ཚོད་གནམ་མེད་ས་མེད་འགྲེལ་བཤད་རྐྱབ་མི་དགོ་པས། ད་དེ་ལས་ཏེ་རང་ལུ་བཀའ་དྲིན་ཅན་གྱི་ཏེ་ཕ་མ་འདི་ཚུ་ཏེ་དེ་ལུ་ཏེ་དྲིན་ལན་འཇལ་དགོ་པས། ཏེ་ཨ་ནི་དྲིན་ལན་འདི་ཆོས་ཀྱི་སྒོ་ནས་སྦེ་ཏེ་དྲིན་ལན་བསབ་ནི་བཀའ་དྲིན་བསབ་ནི་གི་དོན་དག་ལུ་དེ་ལས་ཏེ་ད་བར་ན་ཀོ་ལུ་ཞུ་ཚར་ཡི་གི་ཆོས་འདི་རང་གིས་ཉམས་ལེན་འབད་དགོ་ཟེར་མས། ཕ་མ་འདི་ཚུ་གི་དོན་དག་ལུ་ཨ་ནི་ཏེ་དང་པ་སྦྱོར་བ་སེམས་བསྐྱེད་དམ་པ་ཟེར། ཏེ་གཉིས་པ་འདི་དངོས་གཞི་དམིགས་མེད་དམ་པ་ཟེར་མི་འདི་སྨོ། དེ་ལས་རྗེས་བསྔོ་བ་དམ་པ་ཟེར་མི་འདི་ད་ཨ་ནི་ཆོས་ཞུ་ཚར་ཡི་གི་ཤུལ་མ་ལུ་ད་དེ་ལས་ཏེ་ཆོས་ཞུ་ཚར་མི་གི་བསྔོ་བ་དང་སྨོན་ལམ་འདི་དེ་ལས་ཏེ་ཕ་མ་སེམས་ཅན་གྱི་དོན་དག་ལུ་ད་ཨ་ནི་སྦེ་བསྔོ་དགོ་ཟེར། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ ཨ་ནི་འདི་ལུ་རྗེས་བསྔོ་བ་དམ་པ་ཟེར་ཨིན་པས་ལགས། ད་རང་ལུ་ཆོས་སྒྲུབ་ཆོས་ཞུ་ཨ་ནི་འབད་བའི་སྐབས་ལུ་དེ་ལས་ཏེ་བཟང་ངན་བཟང་པོ་དང་ངན་པ་སྟབས་བདེཝ་མ་བདེཝ་ཏེ་ལེ་ཤ་བྱུང་ནི་ཡོད་ཟེར་མས། ད་ཨ་ནི་གི་སྐབས་ལུ་རྩ་འགེངས་ཏེ་གི་སྦེ་ཏེ་ག་ར་དེ་ལས་ཏེ་ཆོས་ལམ་དུ་སློང་ཚུགས་པའི་གི་ཏེ་ཐབས་ཤེས་འདི་ཚུ་སྒྲིག་དགོ་ཟེར། ད་མཇུག་ར་ཏེ་ཨ་ནི་བསྔོ་བ་དང་སྨོན་ལམ་འདི་ཚུ་ཨ་ནི་སྦེ་བཏབ་དགོ་པའི་གི་ལོ་རྒྱུས་ཨིན་པས། ད་དེ་ལས་ཏེ་ཆོས་ཞུ་བའི་གི་སྐབས་ལུ་ཏེ་ད་སྣོད་ཀྱི་སྐྱོན་གསུམ་ལུ་མི་འཛིན་པ་ལྔ་ལུ་དྲི་མ་དྲུག་ཟེར་བཤད་ནི་ཡོདཔ་སྨོ་ལགས། ད་ཨ་ནི་འདི་ཚུ་སྤང་དགོ་པའི་གི་ལོ་རྒྱུས་ཨིན་པས། ད་མདོར་བསྡུས་སུ་བསྡུས་སུ་སྦེ་ཞུ་གེ་ལགས། ཏེ་དང་པོ་ཆོས་ངོ་མ་འདི་ཕར་ཞུ་འགྱོ་བའི་སྒང་ལས་སྣོད་ཀྱི་སྐྱོན་གསུམ་ཟེར་མི་འདི་ཏེ་ཨ་ནི་ཆོས་ཉན་མི་གི་བར་ཆད་ཏེ་ཆོས་སྒྲུབ་ནི་ལུ་ཆོས་རྣམ་དག་འབད་ནི་ལུ་བར་ཆད་ངོ་མ་འདི་ཨ་ནི་ཨིན་ཟེར་སླབ་མས་ལགས། ཏེ་ཨ་ནི་ཕར་བསལ་དགོ་ཟེར་མས། ཏེ་ཨ་ནི་ཕར་མ་བསལ་བར་སྦེ་དང་པ་ར་རྣ་བ་མི་བདེ་ཁ་སྦུབ་ལྟ་བུའི་སྐྱོན་ཟེར་ཏེ་ཆོས་ཨ་ནི་སྒྲུབ་རུང་སྒྲུབ། དེ་ལས་ཏེ་ཆོས་ཞུ་རུང་ཞུ། ད་ཨ་ནི་སྐྱོན་གསུམ་འདི་ཕར་མ་སྤང་པ་ཅིན་ཏེ་རང་ཆོས་ཞུ་རུང་སེམས་ཁར་ཕན་མ་ཐོགས་པར་འགྱོ། ཆོས་སྒྲུབ་རུང་སེམས་ལུ་ཕན་མ་ཐོགས་པར་འགྱོ་མི་འདི་ད་ཨ་ནི་ཨིན་ཟེར་ཨིན་པས་ལགས། དེ་འབད་ནི་འདི་གིས་སངས་རྒྱས་ཀྱི་གསུང་འདི་ག་དེམ་ཅིག་ཟབ་རུང་ཟབ། ཆོས་འདི་ཚུ་ག་དེམ་ཅིག་ཟབ་རུང་ཟབ། རང་ལུ་ཕན་མ་ཐོགས་མི་འདི་ད་ཨ་ནི་ལས་བརྟེན་ཏེ་ཨིན། དེ་འབད་ནི་འདི་གིས་དང་པ་ར་ང་བཅས་ཀྱིས་སངས་རྒྱས་ཀྱིས་གསུངས་པའི་གི་ཆོས་འདི་ཚུ་ག་དེམ་ཅིག་ང་བཅས་ཀྱི་རྣམ་ཅོ་ཁ་ལུ་ཉན་ཚུགས་ཚུགསཔ་འདི་ཉན་ར་ཉན་དགོ་ཟེར་ཨིན་པས་ལགས། ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱིས་གསུངས་པའི་གི་ཆོས་འདི་ནང་ལུ་མ་བཏུབ་ཟེར་མི་འདི་གནོད་པ་བཀལ་ནི་ཟེར་མི་འདི་ཕུད་རྡོག་གཅིག་ར་མེད་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་རང་གི་རྣམ་ཅོ་ཁ་ལུ་ཆོས་འདི་ཚུ་ག་དེམ་ཅིག་མང་མང་ཉནམ་བཟུམ་ཅིག་འབད་བ་ཅིན་དེ་དང་བསྟུན་ཏེ་སྦེ་གི་རང་གི་སེམས་འདི་བཅོ་ཁ་མངམ་རྐྱབ་སྡོད་དགོ་ཟེར་ཨིན་པས་ལགས། སེམས་ཁ་ལུ་ཕན་ལེ་ཤ་ར་ཐོགས་སྡོད་འོང་ཟེར་ཨིན་པས་ལགས། སེམས་བཅོ་ཁ་རྐྱབ་ནི། ཏེ་དེ་སྦེ་མེན་པར་སངས་རྒྱས་ཀྱིས་གསུངས་པའི་གི་ཆོས་འདི་ཚུ་ཏེ་རང་གི་རྣམ་ཅོ་གིས་མ་ཉནམ་བཟུམ་ཅིག་འབད་བ་ཅིན་ང་བཅས་རྫོང་ཁ་གི་དཔྱེ་གཏམ་ནང་སླབ་སྟེ་འདུག་སྨོ་ལགས། ཆོས་མ་ཉན་པའི་རྣ་བ་སྤུ་སུ་སུ་ཟེར། ཨ་ནི་སླབ་དོ་བཟུམ་སྦེ་ཏེ་དང་པ་ར་ཆོས་འདི་ལེགས་ཤོམ་སྦེ་མ་ཉནམ་བཟུམ་ཅིག་འབད་བ་ཅིན་ཏེ་རྡོ་ཡི་གུ་ལུ་ཆུ་བླུག་དོ་བཟུམ་ཅིག་སྦེ་ཏེ་ཨ་ནི་བཟུམ་སྦེ་སྡོད་འོང་ཟེར་མས། རྡོ་གི་གུ་ལས་མར་ཆུ་ག་དེ་སྦེ་བླུག་ས་ཅི་རུང་ར་དེ་ལས་ཕྱི་ལས་མར་བཤལ་འགྱོ་སྟེ་གི་སྦེ་ཏེ་ནང་ན་ལུ་རྩ་དང་སྤུ་ལས་ར་འཛུལ་མི་བཏུབ་ཟེར་མས། ཧོད་ཁ་སྤུབ་བཞག་སྦེ་གུ་ལས་མར་ལུ་ཆུ་བླུག་དོ་བཟུམ་ཅིག་ར་ཨིན་ཟེར་ཨིན་པས་ལགས། ད་དེ་ལས་གཉིས་པ་ཆོས་འདི་རྣམ་ཅོ་ཁ་སྦེ་ཚེ་ཉན་ཚར་ཡི། ཆོས་ཀྱི་དོན་དག་འདི་སེམས་ཁར་མ་བཞག་པ་ཅིན་ཏེ་ཡིད་ལ་མི་འཛིན་ཞབས་རྡོལ་ལྟ་བུའི་སྐྱོན་ཟེར་ཏེ་ཆོས་ཀྱི་དོན་དག་འདི་བླ་མ་ལས་ཆོས་ང་བཅས་ར་འབྲུག་པའི་གི་མི་འདི་ཚུ་གནམ་མེད་ས་མེད་ཆོས་ཞུཝ་མས། ཨ་ནི་དང་པོ་འདི་བཏུབ་པས་ལགས། ང་བཅས་འབྲུག་པའི་མི་འདི་ཚུ་གིས་ག་ཏེ་ཆོས་ཞུ་གནང་སྟེ་ག་ཏེ་དབང་གནང་སྟེ་ཟེར་བ་ཅིན་འབྲུག་པའི་མི་འདི་ཚུ་གིས་ལྷོད་པས་སྨོ་ལགས། ད་ཨ་ནི་ང་བཅས་ལུ་ལེགས་ཤོམ་མས། ད་ཨ་ནི་གཉིས་པ་འདི་དེ་གི་དོན་དག་འདི་སེམས་ཁར་མ་བཞག་པའི་སྒང་ལས་ཡིད་ལ་མི་འཛིན་ཞབས་རྡོལ་ལྟ་བུའི་སྐྱོན་ཟེར་རྫོང་ཁ་ནང་སླབ་ནི་འདུག་སྨོ་ལགས། རྣ་བ་རྣམ་ཅོ་གཡསཔ་ལས་ཉན་གཡོནམ་ལས་བཏང་ཟེར། གཡོནམ་ལས་ཉན་གཡསཔ་ལས་བཏང་ཟེར། ད་ཨ་ནི་ཆོས་འདི་ཉན་སྦེ་སེམས་ཁ་ལུ་མ་བཞགཔ་བཟུམ་ཅིག་འབད་བ་ཅིན་སེམས་ཁ་ལུ་མ་བཞགཔ་བཟུམ་ཅིག་འབད་བ་ཅིན་མར་ལས་ཀྱི་ཧོད་འདི་ཧོད་ཞབས་རྡོལ་རྡོལ་ཅིག་གི་ནང་ན་ལུ་ཡར་ལས་མར་བླུག་པ་ཅིན་རྩ་ལས་སྡོད་མི་བཏུབ་ཟེར་མས། ཡར་ལས་མར་བླུག་ཅི་ར་མར་ལས་ཐོན་ནི་ཡོད་ཟེར་མས། ཡར་ལས་བླུག་ཅི་ར་མར་ལས་ཐོན་ནི་ཡོད་ཟེར་མས། ཨ་ནི་ག་ཅི་སྨོ། ཆོས་འདི་འབད་ཆོས་ཀྱི་དོན་དག་འདི་བློ་ལུ་མ་ཚུད་པའི་གི་རྟགས་ཨིན་ཟེར་མས། ཨ་ནི་འབད་ནི་འདི་གིས་ད་སྣོད་ཞབས་རྡོལ་བཟུམ་སྦེ་མེན་པར་ཆོས་ཀྱི་དོན་དག་འདི་རང་གི་སེམས་དང་འདྲེས་དགོ་ཟེར་ཨིན་པས་ལགས། ད་དེ་ལས་གསུམ་པ་ཆོས་འདི་ཉན་པའི་གི་སྐབས་ལུ་ཨ་ནི་གི་སེམས་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཨ་ནི་ཚུ་དང་སླ་བསྲེ་རྐྱབ་སྟེ་གི་སྦེ་ཆོས་ཉན་པ་ཅིན་དེ་གིས་ཕན་མི་ཐོགས་ཟེར་མས། དཔེ་འབད་བ་ཅིན་བཞེས་སྒོ་འདི་གནམ་མེད་ས་མེད་ཞིམ་ཏོང་ཏོ་ཅིག་ཡོད་ས་ཅི་རུང་ར་བཞེས་སྒོ་འདི་ནང་ལུ་དུག་བླུགས་སྦེ་དེ་ལས་ཏེ་བྱིན་པ་ཅིན་བཞེས་སྒོ་འདི་ནང་ལུ་དུག་འདི་བླུགས་སྦེ་ཟ་བ་ཅིན་ག་ཅི་འབད་འོང་ཟེར་བ་ཅིན་བཞེས་སྒོ་འདི་གི་ཟ་ཁོ་ཞིམ་ཏོང་ཏོ་ཡོད་ནི་འདི་གིས་ཁ་ལས་མར་བྲོཝ་འདི་ཚུད་འོང་ཟེར་མས། དེ་འབདཝ་ད་ལུ་ཏེ་ཨ་ནི་ཕོཝ་ནང་ལྷོད་པའི་སྒང་ལས་བཞེས་སྒོ་འདི་ལུ་དུག་ཡོད་ནི་འདི་གིས་དེ་གིས་སྦེ་འབད་ཞིནམ་རང་དེ་ལས་ཏེ་ཤི་ནི་གི་ཉེན་ཁ་ཡོད་ཟེར་ཨིན་པས་ལགས། མ་ཤི་རུང་ཤི་ཚར་ས་གི་ཟུག་རྐྱབ་འོང་ཟེར་མས། ཨ་ནི་བཟུམ་སྦེ་ཆོས་འདི་འབད་ཟེར་ཨིན་མི་དེ་བ་ཆོས་ཉན་མི་གི་སྐབས་ཀྱི་སེམས་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དང་སླ་བསྲེ་རྐྱབ་སྟེ་གི་སྦེ་རོགས་འབད་དེ་ཟེར་རང་ཡང་འབད། གཏམ་སྙན་གྲགས་ཀྱི་ཐོག་ལས་སྦེ་འབད། དེ་བཟུམ་སྦེ་ཆོས་ཞུ་སའི་གི་ས་གོ་ནང་ལུ་འདོད་ཆགས་ཀྱི་སེམས་ཀྱི་ཐོག་ལས་ཆོས་ཞུ་སའི་ས་གོ་ནང་ལུ་ཨ་ཙི་ཙི་རེ་ཟེར་མེད་པར་སྦེ་ང་བཅས་ར་མི་ཡར་ལུ་བྱོན་ཐོན་འདུག་གོ། ནཱ་ཆོས་སྡེ་ལུ་གི་ཆོས་སྡེ་ལུ་ཆོས་ཞུ་ཡི་ཟེར་དུས་ནང་ན་ལུ་གནམ་མེད་ས་མེད་ཕར་ག་ཅི་འབད་མས་ལོ་ཚུར་ག་ཅི་འབད་མས་ལོ་ཟེར་རོགས་ལུ་སླབ་ནི་བཅའ་ནི་མང་སུ་སྦེ་སླབ། དེ་ལས་ཏེ་ཨ་ཙི་ཙི་རེ་ཟེར་མེད་པར་ག་ཅི་འབད་དོ་ལོ་ག་ཅི་འབད་དོ་ལོ་ཟེར་ལུས་ཆོས་སྡེ་འདུས་སྦེ་སེམས་ཨ་ནི་སྦེ་ཉོན་མོངས་པ་དུག་གསུམ་དང་གཅིག་ཁར་སླ་བསྲེ་རྐྱབ། དུག་ལྔ་དང་གཅིག་ཁར་སླ་བསྲེ་རྐྱབ་འབད་མི་ལེ་ཤ་འདུག། ཨ་ནི་བཟུམ་འབད་བ་ཅིན་དུག་དང་གཅིག་ཁར་སླ་བསྲེ་རྐྱབ་པའི་གི་ཟ་ས་གི་བཞེས་སྒོ་བཟུམ་ཅིག་ཨིན། ཨ་ནི་གསུམ་འདི་ཕར་སྤང་དགོ་ཟེར་ཨིན་པས་ལགས། དེ་བཟུམ་སྦེ་ད་ནཱ་ལས་མར་མི་འཛིན་པ་ལྔ་ལུ་སྣོད་ཀྱི་རྐྱེན་དྲུག་ལ་སོགས་འདུག་ལགས། ཨ་ནི་ཚུ་ཏེ་འབད་དགོ་ཟེར་ཏེ་ནཱ་ལས་མར་ལུ་གསུངམ་ཨིན་པས། ད་དེ་ཚུ་ང་བཅས་ར་གིས་ཤེས་པས། ད་ལྟོ་ནཱ་ད་ག་དེ་སྦེ་ཨིན་ཟེར་ཅི་རུང་ར་ཨ་ནི་འདི་ཚུ་ཕར་སྤང་བའི་གི་ཐོག་ལས་སྦེ་དེ་ལས་ཏེ་མནོ་བསམ་འདི་ཚུ་ཚུར་བཏང་དགོ་པའི་གི་དེ་ལས་དམ་པ་གསུམ་དག་པ་གསུམ་ཨ་ནི་ཚུ་གི་རྩིས་ཟིན་ཏེ་གི་སྦེ་དེ་ལས་ཏེ་དེ་ལས་གཙོ་བོ་འདི་དེ་ལས་ཏེ་བླ་མ་དང་བླ་མ་ལུ་དད་པ་ཡིད་ཆེས་ཀྱི་ཐོག་ལས་ཏེ་དཔེ་འབད་བ་ཅིན་ཏེ་རང་ནདཔ་བཟུམ་ཅིག། དེ་ལས་ཏེ་ཆོས་འདི་སྨན་བཟུམ་ཅིག། བླ་མ་འདི་ཆོས་གནང་མི་གི་བླ་མ་འདི་དེ་ལས་ཏེ་ནད་གཞི་སྡེ་པའི་གི་ནད་གཞི་བྱུང་མི་གི་དྲུང་འཚོ་བཟུམ་སྦེ་མནོ་བསམ་བཏང་། ཆོས་འདི་གིས་སྦེ་རང་ལུ་དེ་ལས་ནད་པའི་གི་སྨན་བཏང་ཞིནམ་ལས་རང་ལུ་ནད་གཞི་ལས་དྲག་དོ་བཟུམ་གྱི་ད་ཨ་ནི་བཟུམ་གྱི་མནོ་བསམ་བཏང་ཞིནམ་ལས་ཏེ་ཆོས་ཞུ་དགོཔ་ཨིན་ཟེར་ཨིན་པས་ལགས། ད་དེ་སྦེ་འབད་མེན་པར་ང་བཅས་ར་གི་མི་འདི་ཚུ་ལ་ལུ་ཅིག་ཕྱི་དེ་ལས་ཏེ་དོ་རུང་ཨ་ནི་འདུག་པ་ན་འཁྱེར་སོ་གསུམ་གྱི་ལམ་འགྲོ་དགོ་ཟེར་བ་ཅིན་འབད་དགོཔ་གསུམ་ཡོད་ཟེར་མས་དོ་རུང་། ལ་ལུ་ཅིག་དད་པ་མེད་པ་ཡོད་ར་འདྲཝ་སྦེ་འབད་མི་ཅིག་ཡོད་ཟེར་སླབ་མས་ལགས། ཨ་ནི་སྦེ་མེན་པར་སྦེ་ང་བཅས་ར་གི་ཆོས་ཞུ་སའི་གི་ས་གོ་ནང་གི་ཕྱི་གི་སྤྱོད་ལམ་འདི་ག་དེམ་ཅིག་ཞི་ཞི་ཡོད་དོ་བཟུམ་སྦེ་ནང་གི་སེམས་འདི་དྭངས་འཕྲོས་འཕྲོས་ཀྱི་ཐོག་ལས་སྦེ་ཞུ་དགོ་ཟེར་སླབ་མས་ལགས། ཕྱི་གསལ་ནང་གསལ་སྦེ་ཤེལ་དཀར་དམ་ཅིག་བཟུམ་སྦེ་ཕྱི་ཡང་དཀརཔོ་ནང་ཡང་དཀརཔོ་སྦེ་དགོ་ཟེར་མས། ཨ་ནི་སྦེ་མེན་པར་ཆོས་ཞུ་སའི་གི་ས་གོ་ནང་ལུ་ཕྱི་དཀར་དཀར་ར་འདྲཝ་སྦེ་ད་ཆོས་ཞུ་བར་འགྱོ་ནི་ཨིན་ཟེར་གནམ་མེད་ས་མེད་དེ་ལས་ཏེ་རང་གི་གོ་ལ་འདི་ཚུ་བསུ་གནམ་མེད་ས་མེད་སྦེ་ཆོས་ཞུ་བར་འོང་། ས་ཐག་རིང་ས་ལས་ཟས་སོ་བཏང་འགྲོ་སོ་འདི་ཚུ་བཏང་འོང་སྦེ་ཨ་ནི་བཟུམ་སྦེ་ཕྱི་དཀར་དཀར་ར་འདྲཝ་སྦེ་ཨིན་ར་འདྲཝ་སྦེ་ནང་ན་གནགཔོ་སྦེ་ཆོས་ཞུ་སའི་ས་གོ་ནང་ལུ་དད་པ་ཡིད་ཆེས་ག་ནི་མེད། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གིས་ཨ་ནི་བཟུམ་སྦེ་གང་སྟེ་གི་སྦེ་མེན་པར་ཤེལ་གྱི་བུམ་པ་བཟུམ་སྦེ་ཕྱི་གསལ་ནང་གསལ་སྦེ་ཨ་ནི་བཟུམ་གྱི་ཐོག་ལས་སྦེ་ཆོས་ཉན་དགོ་ཟེར་ཨིན་པས་ལགས། དེ་ལས་ཆོས་ཞུ་ཡི་གི་སྐབས་ལུ་བླ་མ་ལུ་མོས་པ་གུས་ཞབས་རང་གི་མཆེད་གྲོགས་འདི་ཚུ་ལུ་དེ་ལས་ཏེ་དང་བ་ཨ་ནི་ཚུ་གི་ཐོག་ལས་སྦེ་དེ་ལས་ཏེ་ཆོས་གནང་མི་འདི་འོ་འདི་རང་ཆོས་ཞུ་མི་འདི་མར་དམའ་སུ་སྦེ་སྡོད་སྦེ་ཏེ་ཆོས་འདི་ཨ་ནི་སྦེ་ཞུ་དགོཔ་ཨིན་ཟེར་ཨིན་པས་ལགས། དེ་ལས་ཏེ་ཆོས་གནང་མི་མར་འོག་ལུ་སྦེ་རང་ཡར་རྐང་ཁྲི་ཁར་འཛེགས་སྦེ་ད་རེས་ནངས་པ་ད་ཨ་ནི་བཟུམ་གྱི་ལེ་ཤ་ཡོད་ལགས། དགེ་སློང་ས་ཁར་སྦེ་མི་ནགཔ་ཡར་དགེ་སློང་ཐོག་སྦེ་རྐང་ཁྲི་ཁར་རྐྱབ་ཡར་འཛེགས། དགེ་སློང་ག་ར་གྱལ་མཇུག་ལས་ཕར་འབད། མི་ནགཔ་ག་ར་གྱལ་མགུ་ལས་ཕར་འབད་སྦེ། དེ་ལས་ཨ་ནི་བཟུམ་མའི་གི་ད་དཔེ་ལེ་ཤ་ཡོད་ལགས། ག་ར་ཏེ་གོ་ས་གོ་གནས་ང་རྒྱལ་ཕྲག་དོག་འདི་ཁར་སྐྱེ་ཡོད་ཤུལ་ཏེ་ཁོ་གོ་ས་ང་མཐོ་བ་ཏེ་ཁོང་འདི་ཏེ་སྤྱང་ལོ་ཟེར་ད་ཨ་ནི་བཟུམ་སྦེ་མནོ་བསམ་ཡང་བཏང་། ཁ་ལས་སླབ་སྦེ་འབད་ཤུལ་ཏེ་ཨ་ནི་བཟུམ་གྱི་ཏེ་དཀའ་ངལ་ལེ་ཤ་ཐོན་མི། ཏེ་ནཱ་ལས་ཕར་ད་འདི་ལས་ད་དོ་རུང་བླམ་ཆོསཔ་མེནམ་བཟུམ་སྦེ་འབད་ང་རྒྱལ་ཟེར། ཏེ་ད་ག་དེ་སྦེ་འབད་མི་ཤེས་པས། ཆོས་ནང་ལས་ཨ་ནི་སྦེ་ཐོནམ་ཨིན་པས། ད་ཨིན་རུང་ར་དེ་སྦེ་སླབ་པ་ཅིན་འདི་ཏེ་ག་ཅི་སྦེ་ཟེར་ཏེ་ད་རེས་ནངས་པ་དུས་ཚོད་ཨ་ནེམ་ཅིག་ཁར་ལྷོད་པས། ད་ག་དེ་སྦེ་ཨིན་རུང་ནཱ་ཆོས་ནང་ལས་ཨ་ནི་སྦེ་ཐོནམ་ཨིན་པས། དེ་ལས་ཏེ་གུས་པའི་ལག་པ་ཐལ་མོ་སྦྱར་ཏེ་གི་སྦེ་ཨ་ནི་སྦེ་ཆོས་ཀྱི་སྤྱོད་ལམ་ཡང་དག་པའི་གི་ཐོག་ལུ་སྦེ་ཆོས་ཞུ་དགོ་ཟེར། ད་དེ་ལས་ཏེ་ག་ཅི་ལོ་ཆོས་རྣམ་དག་སྒྲུབ་ནི་བཟུམ་ཅིག་འབད་བ་ཅིན་མི་ཚེ་འདི་གི་མནོ་བསམ་བཏང་སྟེ་འབད་ནི་མི་འོང་ཟེར་མས། ཚེ་འདི་ལུ་གི་ཞེན་ཆགས་ཁུ་ཆགས་ཀྱི་ཐོག་ལས་སྦེ་ད་ཨ་ནི་སྦེ་འབད་ནི་མེན་པར་ཞེན་ཆགས་འདི་ཚུ་སྤང་ཞིནམ་ལས་ཆོས་སྒྲུབ་དགོ་ཟེར་མི་ད་ཨ་ནི་མས། ད་ཨ་ནི་འབདཝ་ད་ལུ་ཆོས་སྒྲུབ་མི་མི་འདི་གིས་དེ་ལས་ཏེ་འཇིག་རྟེན་རྐྱབ་ནི་མི་འོང་ཟེར་མི་ད་ཨ་ནི་མས། བླམ་ཆོསཔ་འདི་ཚུ་གིས་འཇིག་རྟེན་རྐྱབ་པ་ཅིན་ཏེ་དེ་ལུ་ཞེན་ཆགས་འདུག་མེན་ན། ཏེ་བཟའ་ཚང་གཅིག་ཁར་སྡོད་མི་སྒང་ལས་ཨམ་སྲུ་ཨིན་ཨམ་སྲུ་གི་ཞེན་ཆགས་འདུག། རྨགཔ་ཨིན་རྨགཔ་གི་ཞེན་ཆགས་འདུག། བུ་གཞི་བུམོ་ཨིན་དེ་གི་ཞེན་ཆགས་འདུག། ད་ཨ་ནི་སྦེ་ཡོད་ནི་འདི་གིས་ཆོས་སྒྲུབ་པ་ཅིན་ཞེན་ཆགས་འདི་དང་ཆོས་སྒྲུབ་ནི་གཉིས་འདི་རྒྱབ་འགལ་མེད་པར་ཨ་ནི་བཟུམ་སྦེ་ཚེ་འདི་གི་དོན་དག་ལུ་མ་བརྩོན་པར་སྦེ་དེ་ལས་ཏེ་འབད་དགོ་ཟེར་ཨིན་པས་ལགས། དེ་ལས་ཏེ་མངོན་སྤྱོད་དྲག་པོའི་གི་སྤྱོད་ལམ་མངོན་སྤྱོད་ཀྱི་སྤྱོད་ལམ་མ་གུས་པ་གནམ་མེད་ས་མེད་ སྤྱོད་ལམ་རྔམ་ཏོག་ཏོ་སྤྱོད་ལམ་མ་མཛེས་ཨ་ནི་ཚུ་གི་ཐོག་ལས་སྦེ་འབད་ནི་མི་འོང་ཟེར་མས་ལགས། ད་དེ་ལས་ཏེ་ད་ནཱ་ལས་མར་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་མི་ཚུ་ཐོབ་དཀའ་དྲགས་ཨིན་ཟེར་མི་ག་གིས་ཤེས་པས་ལགས། ད་ང་བཅས་ར་ཆ་ཁྱབ་སེམས་ཁར་བཞག་མ་ཚུགས་པ་ཨིན་ད། ཏེ་ལན་གཅིག་ཐོབ་ཐོབ་པའི་གི་དུས་ཚོད་འདི་ནང་ལུ་སྒྲུབ་དགོ་ཟེར་མས། ལོག་ཤུལ་མ་ལས་ཐོབ་ནི་འདི་ལུ་གནམ་མེད་ས་མེད་དཀའ་དྲགས་ཨིན། ད་ལྟོ་ཨ་ནི་ཐོབ་སྡོད་མི་གི་དལ་འབྱོར་18ཚང་བའི་གི་མི་ལུས་རིན་པོ་ཆེ་འདི་ནང་ལུ་ལེགས་ཤོམ་ག་ཅི་ཨིན་ན་ཟོགཔ་ག་ཅི་ཨིན་ན་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་སྟབས་མ་བདེཝ་ག་ཅི་ཨིན་ན་སྟབས་བདེཝ་ག་ཅི་ཨིན་ན་ཨ་ནི་འདི་ཚུ་ག་ར་ད་ལྟོ་ང་བཅས་ར་ཆ་ཁྱབ་ཀྱིས་ཁྲ་ལམ་ལམ་སྦེ་ཤེས་ཟེར་ཨིན་པས་ལགས། ཨ་ནི་ཤེས་པའི་གི་དུས་ཚོད་འདི་ནང་ལུ་ད་ལྟོ་ང་བཅས་ར་གི་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་མི་འདི་དཔེ་བཟུམ་ཅིག་བཞག་པ་ཅིན་ས་གཞི་ལེགས་ཤོམ་ཅིག་དང་འདྲ་ཟེར་སླབ་མས་ལགས། ས་གཞི་ལེགས་ཤོམ་ཅིག་ཡོད་པ་ཅིན་ཨ་ནི་གི་ཐོག་ལུ་སོན་ག་ཅི་ར་བཏབ་རུང་ར་སོན་འདི་ལེགས་ཤོམ་སྦེ་སྐྱེ་འོང་མི་ཟེར་སླབ་མས་ལགས། ལྕུག་གུ་འདི་ཡར་ལེགས་ཤོམ་སྦེ་ཐོན་ཐོན་འོང་ཟེར་མས། ཨ་ནི་བཟུམ་སྦེ་ད་ལྟོ་ང་བཅས་ར་གི་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་མི་འདི་གནམ་མེད་ས་མེད་ནུས་པ་ཡོད་མི། གནམ་མེད་ས་མེད་དེ་ལས་ཏེ་འགྲོ་བ་རིགས་དྲུག་གི་སེམས་ཅན་གཞན་དང་གཞན་ལས་ནུས་པ་འབད་རུང་མནོ་བསམ་བཏང་ཐངས་འབད་རུང་ག་ཅི་ར་གནམ་མེད་ས་མེད་ཁྱད་དུ་འཕགས་པ་ཅིག་ཡོད་ནི་འདི་གིས་ཏེ་ཨ་ནི་ད་ལྟོ་གི་དལ་འབྱོར་གྱི་མི་ལུས་རིན་པོ་ཆེ་གི་རྟེན་འདི་ཁ་ལུ་ཨ་ནི་གི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ནི་གི་ས་བོན་ཅིག་མ་བཏབ་བཟུམ་ཅིག་འབད་བ་ཅིན་ཏེ་ལོག་ཤུལ་མ་ཨ་ནི་བཟུམ་གྱི་ས་གཞི་ལེགས་ཤོམ་འདི་དང་འདྲ་བའི་གི་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་མི་འདི་ཏེ་ཐོབ་ཚུགས་པར་ལཱ་ཁག་ཨིན་ཟེར་ཨིན་པས་ལགས། ད་ཨ་ནི་མ་ཐོབ་པའི་སྒང་ལས་ཏེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ངོ་མ་སྦེ་ཐོབ་ནི་འདི་ཕར་བཞག་དེ་གི་ས་བོན་ཅིག་ར་བཏབ་མི་ཚུགས་ཟེར་མས། དེ་འབད་ནི་འདི་གིས་ད་ལྟོ་ང་བཅས་ར་གི་མི་ཚེ་འདི་ནང་ལུ་རབ་བྱུང་སྟེ་གི་སྦེ་སངས་རྒྱས་ཀྱི་གོ་འཕང་མ་ཐོབ་པའི་གི་འོག་ལས་ད་ཨ་ནི་དམ་པའི་ཆོས་ཀྱི་བག་ཆགས་ཟེར་སླབ་རུང་བཏུབ་པས། ཐར་པ་དང་ཐམས་ཅད་མཁྱེན་པའི་གི་ས་བོན་ཅིག་འདི་ཨིན་ཅི་མིན་ཅི་བཏབ་ར་བཏབ་དགོ་ཟེར་མས། ད་ཨ་ནི་འདི་ང་བཅས་ར་ཆ་ཁྱབ་ཀྱིས་ཏེ་འབྲུག་པའི་མི་སེར་འདི་ཚུ་ལུ་སྐལ་བ་དང་ལྡན་ཏེ་ཡོད། ཁ་རྗེ་དང་ལྡན་ཏེ་ཡོད། ང་བཅས་ཀྱིས་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་ད་ལྟོ་གི་མི་ཚེ་འདི་ནང་ལུ་ཐོབ་མ་ཚུགས་ཚུགས་ཅི་རུང་ར་ད་ལྟོ་ང་བཅས་ར་ཆ་ཁྱབ་ཁ་རྗེ་འབག་སྟེ་གི་སྦེ་སངས་རྒྱས་ཀྱི་བསྟན་པ་འདི་ཚུ་འཛམ་བུ་གླིང་ནང་བཞུགས། དེ་ལས་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་སངས་རྒྱས་ཀྱི་བསྟན་པ་ཡོངས་སུ་རྫོགས་པ་ཅིག་བཞུགས། དེ་དང་བསྟུན་ཏེ་སྦེ་གི་བླ་མ་དགེ་བཤེས་གཉེན་ལེ་ཤ་ཅིག་བཞུགས་ནི་འདི་གིས་ད་ཨ་ནི་གི་ཆོས་ཀྱི་བསྟན་པ་འདི་ཚུ་གནས་ཡོད་ནི་འདི་གིས་ཆོས་ག་ཅི་སྒྲུབ་དགོ་མནོ་རུང་སྒྲུབ་ཆོག་ཆོག་སྦེ་འདུག། དེ་འབད་ནི་འདི་ང་བཅས་ར་ཆ་ཁྱབ་ཀྱི་རྒྱུད་ལ་ཐར་པའི་ས་བོན་འདི་བཏབ་བཏབ་ས་ར་ཡོད། དེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་སྐལ་བ་བཟང་ཤོས་སྦེ་ཆ་བཞག་དགོ་པས། ད་ལྟོ་ནཱ་ཨ་ནི་གསུངམ་ཨིན་པས། ཤུལ་མ་ལས་མི་ཐོབ་ཟེར། དེ་འབད་ནི་འདི་གིས་ཨ་ནི་དེ་ལས་ཏེ་ད་ལྟོ་ལས་ར་ཐར་པའི་ས་བོན་བཏབ་དགོ་སྨ་རེ་ཟེར་སླབ་མས། མི་ལུས་རིན་པོ་ཆེ་འདི་གི་ཐོག་ལུ་ད་ཁམས་གསུམ་འཁོར་བ་གི་སེམས་ཅན་ཟེར་མི་འདི་གནམ་མེད་ས་མེད་གྱངས་ཁ་མ་ཆོད་པ་སྦེ་གྲངས་ལས་འདས་པ་ཅིག་འདུག་ཟེར་མས། ཨ་ནི་གི་ནང་ན་ལས་སྤྱིར་བཏང་གི་མི་ལུས་འདི་གི་ནང་དོན་ཉིད་ལས་མི་ལུས་རིན་པོ་ཆེ་ཟེར་མི་འདི་གནམ་ཉི་མ་ཤར་ཡི་གི་སྐརམ་བཟུམ་ཅིག་ར་ཨིན་སྨ་རེ་ཟེར་མས། གནམ་མེད་ས་མེད་དཀོན་དྲགས་ཨིན་ཟེར། ཨ་ནི་གི་དཀོན་དྲགས་ཨིན་པའི་གི་མིའི་གི་ལུས་རྟེན་འདི་ལུ་དམ་པའི་གི་ལྷ་ཆོས་ཅིག་མ་སྒྲུབ་བཟུམ་ཅིག་འབད་བ་ཅིན་གསེར་གྱི་གླིང་ལུ་འགྱོ་སྦེ་གསེར་ཕུད་རྡོག་ཅིག་ར་འཐུ་འབག་མ་འོང་པར་ལགཔ་སྟོང་སྦེ་འོང་དོ་བཟུམ་ཅིག་ཨིན་ཟེར་མས། ང་གསེར་གྱི་གླིང་ལུ་ལྷོད་ཅི་ཟེར་སླབ་ཨིན་ཟེར་སླབ་མས། དེ་འབདཝ་ད་ལུ་གསེར་ཅིག་འབག་འོང་ཡི་ག་ཟེར་བ་ཅིན་གསེར་ཕུད་རྡོག་ཅིག་འཐུ་འབག་མ་འོང་པར་གསེར་གྱི་གླིང་ལུ་འགྱོ་གསེར་མ་ཡིན་པར་ལགཔ་སྟོང་སྦེ་ལོག་དོ་བཟུམ་ཅིག་ར་ཨིན་ཟེར། ཨ་ནི་མི་ལུས་རིན་པོ་ཆེ་འདི་སྒྲུབ་ཞིནམ་ལས་མི་ལུས་རིན་པོ་ཆེ་འདི་ཐོབ་ཞིནམ་ལས་ཆོས་ཅིག་མ་སྒྲུབ་པ་ཅིན་ཨ་ནི་བཟུམ་ཅིག་ཨིན་སྨ་རེ་ཟེར་ཨིན་པས་ལགས། ད་ནཱ་ལས་ཕར་ད་འདི་སངས་རྒྱས་ངོ་མ་སྦེ་མཇལ་ནི་ཕར་བཞག། ད་ལྟོ་ར་དུས་ཚོད་མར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 ་འགྱོ་ཡི་འགྱོ་ཡི། སངས་རྒྱས་ཀྱིས་གསུངས་པའི་གི་ཆོས་འདི་མར་ལ་སེ་རྐྱབ་གསུངས་པའི་གི་གསུང་ཤེས་མི་ཉུང་སུ་ཉུང་སུ་ཉུང་སུ་འགྱོ་འོང་ཟེར་ཨིན་པས་ལགས། གསུང་མི་ཉུང་སུ་ཉུང་སུ་ཉུང་སུ་འགྱོ་འོང་ཟེར་ཨིན་པས་ལགས། ད་ཨ་ནི་སྦེ་འབད་བའི་སྒང་ལས་སངས་རྒྱས་མཇལ་ནི་ཕར་བཞག། སངས་རྒྱས་ཀྱིས་གསུངས་པའི་གི་ཆོས་འདི་ལོག་ཕར་གསུངས་པའི་གི་བླ་མ་དགེ་བཤེས་འདི་ཚུ་དང་མི་མཇལ། འདི་ཚུ་གི་ཆོས་འདི་ཚུ་རྩ་ལས་མེདཔ་འགྱོ་ནི་གི་དུས་ཚོད་ཤར་འོང་ཟེར། དེ་ལས་ཏེ་མི་ལུས་ཐོབ་ཟེར་ཟེར་ཅི་རུང་ར་དེ་ལས་ཏེ་དམ་པའི་ཆོས་མེད་པ་ཅིན་ཁུངས་ཅིག་མེད་ཟེར་སླབ་མས་ལགས། ད་ཨ་ནེམ་ཅིག་སྦེ་ལུས་འོང་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་མི་ལུས་ཐོབ་མི་གི་གྲལ་ཁ་ལས་དམ་པའི་གི་ཆོས་སྒྲུབ་མི་གི་གོ་སྐབས་ཐོབ་མི་འདི་མེ་ཏོག་གི་ནང་ན་ལས་མེ་ཏོག་ཨུ་དུམ་ཝ་ར་བཟུམ་ཅིག་ཨིན་ཟེར། ད་མི་ལུས་རིན་པོ་ཆེ་མེན་པར་ང་བཅས་ར་གི་འགྲོ་བ་མི་གི་ལུས་རྟེན་ཐོབ་ཟེར་ཟེར་ཅི་རུང་ར་ ད་ཨ་ནཱ་ལུ་འདུག་པ་ན་ཤན་པ་སྨྱོན་པའི་ལུས་བླངས་ནས། དལ་འབྱོར་ཐོབ་པ་བྱུར་པོ་ཆེ་ཟེར། འཕྲལ་བྱུང་རྐྱེན་གྱིས་མི་ཁོམ་པས། ལེ་ལོ་མེད་པར་ཆོས་ལ་བརྩོན་ཟེར་སླབ་མས། མི་ཡི་ལུས་རྟེན་ཐོབ་ས་ཟེར་ཅི་རུང་ར་ཡ་ལུ་ཅིག་མི་ཡ་ལུ་ཅིག་ཆོས་སྒྲུབ་ནི་ཕར་བཞག། གནམ་མེད་ས་མེད་ཐབས་ཆག་སྦེ་ཤན་པ་སྦེ་སེམས་ཅན་ར་བསད། ཨ་ནི་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ཆོས་ལྡན་གྱི་རྒྱལ་ཁབ་ཨིན་ཟེར་སླབ་ཨིན། ཏེ་སེམས་ཅན་བསད་སྡོད་མི་ག་དེམ་ཅིག་འདུག། རི་ཁ་འགྱོ་རི་ཁ་ར་བསད། དེ་ལས་ཕོརཔ་བསད་མས་ལོ། བྱ་བསད་མས་ལོ། གླང་བསད་མས་ལོ་ཟེར། ཨ་ནི་བཟུམ་མའི་གི་ཤན་པ་སྨྱོན་པ་ཨ་ནི་གི་ལུས་བླངས་མི་གི་མི་འདི་ཚུ་འདི་ཏེ་དལ་འབྱོར་བྱུར་པོ་ཟེར་སླབ་ཨིན། མི་ལུས་བྱུར་པོ་ཟེར་སླབ་ཨིན། དེ་འོ་འདི་ཨ་ནི་བཟུམ་གྱི་ལུས་རྟེན་འདི་མ་ཐོབ་ག་ཟེར་ཨིན་པས་ལགས། མི་ཡི་ལུས་རྟེན་ཐོབ་འདི་ཆོས་འབད་མ་ཚུགས་ཟེར་སླབ་སོང་བའི་གི་མི་རྟེན་ལུས་རྟེན་འདི་གི་ཐོག་ལུ་གནམ་མེད་ས་མེད་སྡིག་པའི་ལས་བསགས་ཏེ་གི་སྦེ་ཤན་པ་དང་སྨྱོན་པ་གི་ལུས་སུ་སྐྱེས་པ་ཅིན་ཨ་ནི་འདི་ཚུ་འདི་སྐྱོ་དྲགས་སྐྱོ་དྲགས་ཨིན་པས་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་ཆོས་འབད་མ་ཚུགས་པའི་འོག་ལས་ཤན་པ་སེམས་ཅན་བསད་མི་དང་ཨ་ནི་བཟུམ་དམག་ཁེབས་ཟེར་སླབ་མི་ང་བཅས་རྫོང་ཁ་ནང་ཨ་ནི་འདི་འདི་རྩ་ལས་ར་འབད་ནི་མི་འོང་ཟེར་མས། འབད་ཚུགས་པ་ཅིན་ལེ་ལོ་མེད་པར་སྦེ་དམ་པའི་ཆོས་འདི་སྒྲུབ་ད། དམ་པའི་ཆོས་འདི་ལུ་བརྩོན་ད་ཟེར་ཨིན་པས་ལགས། ད་དེ་ནང་ལུ་དེ་ལས་ཏེ་རང་གནམ་མེད་ས་མེད་སྦོམ་བཟོ་སྡོད་ནི་འགྲན་སེམས་གནམ་མེད་ས་མེད་གཞན་ལུ་ཕྲག་དོག་ང་རྒྱལ་གྱི་ཐོག་ལུ་སྦེ་མེན་པར་སྦེ་རོགས་འབད་དེས་ཟེར། རོགས་ག་ཅི་ཟེར་ཨ་ནི་སྦེ་མེན་པར་གཏམ་སྙན་གྲགས་ཁ་སྐད་འདི་མེན་པར་རང་གིས་ཧིང་ལས་ར་ཆོས་སྒྲུབ་ནི་འདི་ལུ་བརྩོན་ད་ཟེར་སླབ་མས་ལགས། ད་ད་ལྟོ་གི་ལཱ་འབད་མི་འདི་ས་བོན་བཟང་པོ་དང་ངན་པ་ཅིག་ས་ཁར་བཏབ་པ་ཅིན་དེ་གི་འབྲས་བུ་དེ་བཟང་པོ་དང་ངན་པ་ཅིག་ཡར་སྐྱེ་དོ་བཟུམ་སྦེ་ད་ལྟོ་གི་མི་ལུས་འདི་ནང་ལུ་ངན་པ་འབད་ངན་པ་བཟང་པོ་འབད་བཟང་པོ་འབད་ནི་གི་དུས་ཚོད་ནང་ཨིན་སྨ་རེ་ཟེར་མས། བྱུང་ནི་གི་ལས་རྒྱུ་འབྲས་འདི་བསླུ་བ་མ་པ་ལས་ར་མེད་པ་སངས་རྒྱས་ཀྱི་གསུང་ཨིན་གོ་ཟེར། ཨ་ནི་སེམས་ཁར་བཞག་ཞིན་ན་སྦེ་ཆོས་འབད་དགོ་ཟེར། ད་དེ་ལས་ཏེ་མི་རྟག་པའི་གི་ལོ་རྒྱུས་ཅིག་གསུངམ་ཨིན་པས། ད་དེ་ལས་ཏེ་ཆོས་འདི་སྒྲུབ་ཚར་བའི་གི་ཤུལ་མ་དེ་ལས་ཏེ་མི་རྟག་པ་ཨིན་མས། མི་ལུས་འདི་ཐོབ་ཕྱིར་ཐོབ་འདི་རྟག་པ་སྦེ་སྡོད་ནི་མེད་ཟེར་ཨིན་པས་ལགས། མི་ལུས་རིན་པོ་ཆེ་ཟེར་མི་འདི་ཏེ་མི་རྟག་པ་ཨིན་ཟེར་སླབ་མས་ལགས། ད་ཕྱི་སྣོད་ཀྱི་འཇིག་རྟེན་གྱི་ཁམས་བཟུམ་ཅིག་འབད་ཟེར་ཅི་རུང་རྟག་པ་ག་ནི་ཡང་མིན་འདུག་ཟེར་སླབ་མས། འགྱུར་འགྱུར་འགྱུར་འགྱོཝ་མས་ཟེར། ནང་བཅུད་ཀྱི་སེམས་ཅན་བཟུམ་ཅིག་འབད་ཟེར་ཅི་རུང་རྩྭ་ཁ་ཡི་ཟིལཔ་བཟུམ་སྦེ་སྙིང་པོ་ག་ལས་མིན་འདུག་ཟེར་མས། ད་ད་ཟེར་མས། དུས་བཞི་བྱཱར་རྫོགས་དགུན་ཨ་ནི་བཟུམ་སྦེ་དེ་ལས་ཆུ་ཚོད་ཟླཝ་ཨ་ནི་སྦེ་རྫོགས་འགྱོཝ་མས་ཟེར་མས། སྐད་ཅིག་སྐད་ཅིག་གིས་རྫོགས་འགྱོཝ་མས་ཟེར། ད་འཇིག་རྟེན་གྱི་ཁམས་ནང་ལུ་སྟོབས་མངའ་ཐང་གནམ་མེད་ས་མེད་ཡོད་མི་འདི་སྔོན་གྱི་དུས་ཀྱི་འཁོར་ལོས་སྒྱུར་བའི་རྒྱལཔོ་ཚུ་ཨིན་པས་ཟེར་སླབ་མས་ལགས། གནམ་མེད་ས་མེད་ནམ་མཁའ་ལས་འཕུར་ཚུགས་ས་ཁ་ལས་མར་འཛུལ་ཚུགས་པའི་གི་ཨ་ནི་བཟུམ་གྱི་ཏེ་འཛམ་བུ་གླིང་དང་གླིང་བཞི་གླིང་ཕྲན་དང་བཅས་པ་དབང་ཚུགས་པའི་གི་རྒྱལཔོ་འདི་ཚུ་ཚར་ཅིག་བལྟ་ད་ཟེར་མས། ད་ལྟོ་ནཱ་མིང་ཅིག་ར་ཨིན་མས་མེན་ན་ཟེར་སླབ་མས་ལགས། སྔོན་གྱི་དུས་ལུ་རྒྱ་གར་ནང་ལུ་སངས་རྒྱས་བྱོན་ནུག་ཟེར་མས། ཨོ་རྒྱན་རིན་པོ་ཆེ་བྱོན་ནུག་ཟེར་མས། མ་འདྲཝ་མ་འདྲཝ་ལམ་ཁྱད་པར་ནམ་མཁའ་ལས་འཕུར་རུང་འཕུར་ཚུགས་ས་ཁ་ལས་འཛུལ་རུང་འཛུལ་ཚུགས་མི་ལེ་ཤ་བྱོན་ནུག། ད་ལྟོ་དེ་ཚུ་ག་ར་མིང་གི་ལྷག་མ་ཅིག་མ་གཏོགས་ཅིག་ལུ་ཤུལ་མིན་འདུག་མེན་ན་ཟེར་སླབ་མས། རང་འདྲ་གི་སེམས་ཅན་འདི་ཏེ་ལོ་རྒྱུས་ར་སླབ་མི་དགོ་པས་ཟེར་མས། ཨ་ནི་བཟུམ་སྦེ་ག་ར་རྟག་པ་སྦེ་ཡོདཔ་འདི་སྡོད་ནི་ཡོད་མི་འདི་ང་གིས་མ་མཐོང་སྨ་རེ་ཟེར་སླབ་མས་ལགས། ང་བཅས་ར་ཆ་ཁྱབ་མགུ་ཏོ་སྐྱ་དཀརཔོ་རྒན་ཤོས་མགུ་ཏོ་སྐྱ་དཀརཔོ་གཞོན་ཤོས་ཨ་ལུ་ཆུང་ཀུ་ཅིག་གི་ཡན་ཆད་ཀྱི་བར་ན་ཀོ་ལུ་འགྱུར་བཅོས་འགྱོ་ཡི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 ་སྦེ་མཐའ་མ་ག་ར་མིང་གི་ལྷག་མ་ཅིག་བཞག་སྦེ་མ་གཏོགས་ཅིག་ལུ་ལྟ་བུ་ན་བུ་ར་རྡོ་རྗེ་ལྟ་བུའི་སྐུ་བཟུམ་སྦེ་བཞུགས་མི་ག་ཡང་ང་གིས་མ་པ་ལས་ར་མ་མཐོང་སྨ་རེ་ཟེར། དེ་འབད་ནི་འདི་གིས་ད་ལྟོ་རང་དབང་ཡོད་པའི་གི་དུས་ལུ་དེ་ལས་ཏེ་ཆོས་ཅིག་སྒྲུབ་ཟེར་སླབ་མས། དེ་ལས་ཏེ་ཕ་གཞིས་ཕ་ཁང་ཟེར་ཏེ་ཁང་ཁྱིམ་རྒྱལ་པོའི་ཕོ་བྲང་བཟུམ་སྦེ་ཡོད་ཟེར་ཅི་རུང་ར་མཐའ་མ་དུར་ཁྲོད་བཟུམ་སྦེ་འགྱོཝ་མས་མེན་ན་ཟེར་མས། ཕྱི་མའི་གྱང་ཁོག་བཟུམ་སྦེ་ཐལ། མི་སྡོད་མི་མེད། དེ་ལས་དེ་ནང་ལུ་ཧེ་མ་ཚའོ་ཚབ་ཅིག་གནམ་མེད་ས་མེད་གྱངས་ཁ་མ་ཆོད་པའི་ཡོད་མི་འདི་ཚུ་གཅིག་ཤུལ་གཉིས་ཤུལ་སྦེ་ཤི། དུར་ཁྲོད་ཁར་སྐྱེལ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 ་འགྱོ་བའི་སྒང་ལས་མཐའ་མ་སང་ཁ་ག་ཕྱི་མའི་སྟོངམ་ཐོན་སྦེ་ག་ནི་ཡང་མེད་པར་སྡོད་དགོཔ་ཐོན་མས་མེན་ན་ཟེར་སླབ་མས། ལ་ལུ་ཅིག་གནམ་མེད་ས་མེད་མི་ཚེ་སྟོད་ལུ་ཕྱུགཔོ་ཨིན་ཟེར། གནམ་མེད་ས་མེད་སྟབས་བདེ་ཏོག་ཏོ་གནམ་མེད་ས་མེད་སྦེ་སྡོད་མི་འདི་མི་ཚེ་སྨད་ལུ་ག་ནི་ཡང་མེད་པར་སྦེ་འགྱོ་དགོ་པའི་གི་དུས་ཚོད་ཁར་ཤར་ནི་འདུག་མེན་ན་ཟེར་སླབ་མས། མི་རྟག་པ། ལ་ལུ་ཅིག་མི་ཚེ་སྟོད་ལུ་ཁྲིམས་དང་འཛིན་འབད་མི་གི་དཔོན་ཨིན་ཟེར་སྡོད་ཞིན་ན་སྦེ་མི་ཚེ་སྨད་ལུ་བཙོན་ཁང་ནང་འཛུལ་འོག་ཁང་ནང་འཛུལ་དགོཔ་ཐོན་ནི་འདུག་མེན་ན་ཟེར་སླབ་མས། ཨ་ནི་འདི་ཚུ་ག་ར་མི་རྟག་པའི་རང་བཞིན་ཨིན། སེམས་ཁར་བཞག་ཟེར་སླབ་མས། ང་གིས་ཕྲག་དོག་ཁར་བཀལ་ཏེ་གི་སྦེ་མ་སྡོད་པར་ད་ལྟོ་ལས་ར། དེ་ལས་འདི་བཟུམ་སྦེ་ གནམ་མེད་ས་མེད་འཁོར་ལོངས་སྤྱོད་འཁོར་དེ་ལས་ཏེ་གྱངས་ཁ་མ་ཆོདཔ་ཅིག་ཡོད། རྒྱུ་ནོར་ལོངས་སྤྱོད་རྣམས་ཏེ་གསེར་གྱི་བང་མཛོད་བཟུམ་སྦེ་ཡོད་རུང་ཏེ་ཨ་ནི་སྦེ་རྐྱེན་ངན་པ་ལུ་བརྟེན་ཞིནམ་ལས་ཏེ་འགྱོ་བའི་དུས་ཚོད་ཤར་ནི་འདུག་མེན་ན་ཟེར། དེ་འབད་ནི་འདི་གིས་ཤི་ནི་གི་རྐྱེན་ཟེར་མི་འདི་མང་ར་མང་སྨ་རེ་ཟེར། ནམ་ཤི་ནུམ་ཤི་ཆ་འོང་མེད་ཟེར། ག་ཏེ་ལས་བལྟ་ས་ཅི་རུང་ར་ཤི་ནི་གི་རྐྱེན་འདི་ར་མ་གཏོགས་ཅིག་ལུ་སྡོད་ནི་གི་མཐུན་རྐྱེན་འདི་ཉུང་སུ་ཅིག་ཨིན་ཟེར་སླབ་མས་ལགས། ད་ཨ་ནི་སྦེ་གཞན་ལུ་ཡང་ག་ཏེ་བལྟ་རུང་བལྟ་ད་ཟེར་སླབ་མས། ཁྱོད་ག་ཏེ་ལས་བཀོ་བལྟ་ས་ཅི་རུང་ར་རང་ཡང་ཨ་ནི་གི་ས་གོ་ནང་ལས་རྩ་ལས་མ་ཐལ་ཟེར་སླབ་མས་ལགས། ག་ལས་བཀོ་བལྟ་རུང་བལྟ་གུ་ལས་བཀོ་བལྟ་རུང་བལྟ་རང་ཡང་ཨ་ནི་ཤི་མི་གི་གྲངས་སུ་འགྱུར་བཅོས་འགྱོ་མི་གི་གྲངས་སུ་ར་ཚུད་དེ་ནུག་ཟེར་མས། ད་ཚེ་རིང་ཐུང་ཅིག་བལྟ་ནི་ཨིན་པས། ཤི་ར་ཤི་འོང་ཟེར་སླབ་མས། ནམ་ཤི་འོང་ག་ནུམ་ཤི་འོང་ག་རྩ་དང་སྤུ་ལས་ར་མི་ཤེས་ཟེར། ད་དེ་འབད་ནི་འདི་གིས་འཆི་བ་མི་རྟག་པ་འདི་སྒོམ་ཞིནམ་ལས་ཆོས་ཅིག་སྒྲུབ་ད་ཟེར་སླབ་མས་ལགས། ཏེ་ཤི་ནི་གི་རྐྱེན་འདི་ན་ཚ་ལས་བརྟེན་ཏེ་ཤི་ནི། གདོན་ལས་བརྟེན་ཏེ་ཤི་ནི། རྐྱེན་ལས་བརྟེན་ཏེ་ཤི་ནི། ནམ་མཁའ་ལས་ཐོག་བབས་ཏེ་གི་སྦེ་ཨ་ནི་སྦེ་ཤི་ནི། ལ་ལུ་ཅིག་ཕར་སེམས་ཅན་གྱིས་ཟ་ཤི་སོ་ལོ་ལོ། ལ་ལུ་གིས་སྦུལ་གྱིས་སོ་བཏབ་ཤི་སོ་ལོ། ལ་ལུ་གཅན་གཟན་གྱིས་སོ་བཏབ་ཤི་སོ་ལོ་ཟེར། ཨ་ནི་བཟུམ་སྦེ་འཆི་རྐྱེན་འདི་ཏེ་མང་ར་མང་མས་ཟེར་ཨིན་པས་ལགས། འཆི་བདག་གཤིན་རྗེ་འདི་གི་ལག་པར་འདི་ད་ལྟོ་ང་བཅས་ཐར་ར་མ་ཐར། ད་ཨ་ནི་འབད་ནི་འདི་གིས་ཆོས་སྒྲུབ་དགོ་སྨ་རེ་ཟེར་གསུངམ་ཨིན་པས་ལགས། ད་རེས་ནཱ་བཞག་གེ་ལགས།